དེ་ལས་ཨ་ནི་ག་ཏེ་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་ཏེ་ཕར་འབྲུག་བཀའ་བརྒྱུད་ཆོས་སྡིངས་ཏེ་ཚོང་འདུས་ལུ་ཏེ་ད་ཁོ་རའི་གི་ཕྱག་ཞུ་མི་དེ་བཟུམ་སྦེ་སྤ་རོ་གི་ཁ་ཐུག་ཡོད་པའི་གི་དེ་ལས་འབྲུག་པའི་གི་གདུང་འཛིན་ཏེ་ཨ་ནི་ནང་གི་སྒྲུབ་སྡེ་གི་སྤྱི་བླ་ཏེ་བླམ་ཆོསཔ་འདི་ཚུ་གིས་ཏེ་འབུལ་བ་འདི་ཚུ་ཏེ་མ་ཐུབ་ཐུབ་སྦེ་ཕུལ། ཏེ་འགྲོ་དོན་འཕྲིན་ལས་དར་ཞིང་རྒྱས་སུ་རྒྱས་སུ་སྦེ་ཏེ་བཞུགས་འབདཝ་ད་ལུ་ཏེ་གཅིག་འདི་ཏེ་ཧེ་མ་ལས་ཕར་སྤ་རོ་ལུ་ཡོད་མི་གི་ཏེ་རོགས་གདན་ས་བཅགས་ཏེ་བཞུགས་ཡོད་མི་བླམ་ལྷ་པའི་གི་ཏེ་གདན་འཛིན་འདི་ཚུ་ཡང་ཏེ་ངལ་མ་རངས། ད་ཆོས་ལུགས་མ་གཅིགཔ་དེ་བཟུམ་སྦེ་ཏེ་ད་ཁོ་གི་ནང་ལུ་ད་ཅིག་འབད་ནི་མས་མནོ་སྟེ་གི་ཕྲག་དོག་ལངས་ཏེ་ཡོད་པའི་ཁར་ལུ་ཏེ་ལྷག་པར་དུ་ང་བཅས་ར་དཔལ་འབྲུག་པ་རིན་པོ་ཆེ་གིས་ཏེ་ཡར་སྡེ་སྲིད་གཙང་པ་གི་བཀའ་ཤོག་གི་ལན་འདི་ཚུ་ཡང་ཏེ་མ་ཐུབ་ཐུབ་སྦེ་ཕུལ་མི་འདི་ཚུ་ཡང་ཏེ་སྡེ་པ་གཙང་པའི་གི་ལག་པར་ཐོབ་པའི་སྒང་ལས་ཏེ་སྡེ་སྲིད་གཙང་པ་ཡང་ཏེ་ཁོ་གི་ཡི་གུ་གི་ལན་འདི་བཏགས་ཏེ་གི་སྦེ་ཏེ་གནམ་མེད་ས་མེད་ཀྱི་ཏེ་བཟོད་མ་ཚུགས་པར་དེ་ལས་ལྷག་པར་དུ་ད་མི་འདི་དེ་སྦེ་བཞག་ནི་མེན་མས། ཁོ་མེདཔ་ཅིག་བཟོ་ར་བཟོ་དགོ་པས་མནོ་ཡི་གི་ཏེ་ཐུགས་བཞེད་གནང་། དེའི་ཞོར་ཁར་སྦེ་ཏེ་ད་རེས་འབདན་ཏེ་ད་སྐབས་གཅིག་ལུ་དོན་གཉིས་ཟེར་མི་འདི་ཨིན་པས། ཏེ་ལྷོ་ལུངམ་འདི་ཏེ་ང་གིས་དབང་དུ་བསྡུ་ཚུགས་ནི་མས་མནོ་སྟེ་གི་སྦེ་ད་ཁོ་གིས་ཏེ་གནམ་མེད་ས་མེད་ཀྱི་ཕྱག་ཅིག་བཀྲམ་ད་ནུག་པ་སྡེ་སྲིད་གཙང་པ་གིས། ད་ཨ་ནཱ་ལས་སྦེ་ཏེ་ཁོ་ར་ཡར་བོད་ལུ་ཏེ་གཞན་ཁ་ལས་ཕར་དམག་རྐྱབ་ད་ཏེ་རྒྱལ་ཁ་ཐོབ་ཐོབ་པའི་གི་དམག་དཔོན་ལ་དགུ་ནས་ཟེར་མི་འདི་གནམ་མེད་ས་མེད་ཀྱི་དམག་ལུ་མཁས་དྲགས་ཡོད་དོ་མས། ད་ཨ་ནི་ཁོ་གུ་བཀལ་ཁོ་ལུ་བཀའ་གནང་། ད་ཁྱོད་ཀྱིས་སྦེ་དམག་འཁྱིད་དེ་གི་སྦེ་ཏེ་མར་ཉི་མ་ལྷོ་ཡི་ཕྱོགས་སུ་ལུ་ཏེ་དམག་རྐྱབ་པར་འགྱོ་དགོ་པའི་བཀའ་གནང་སྦེ་སྦེ། དེ་ལས་ཨ་ནི་ཁར་ཏེ་ང་བཅས་ར་དཔལ་འབྲུག་པ་རིན་པོ་ཆེ་ཁོ་ར་ཏེ་གི་ཁ་ཐུག་ལས་འབད་ས་ཅིག་རུང་ཨ་ཙི་ཙི་དོགས་པ་འདི་ཟ་ནུག་པ། ད་ང་གིས་ནཱ་ལས་ཡར་གཙང་སྡེ་སྲིད་ལུ་ཏེ་ད་ཡི་གུ་གནམ་མེད་ས་མེད་ཀྱི་ལན་ཏེ་སྡུག་དྲགས་སྦེ་བཀལ་སྦེ་སྦེ་ད་ཡར་ཁོང་གིས་ཡར་ལས་མར་ཏེ་ད་གསང་བའི་གི་དམག་རེ་བཏང་ནི་གི་ཉེན་ཁ་ཡོད་སྨ་རེ། བྱ་བཏང་མི་རེ་བཙུགས་བཞག་པ་ཅིན་མི་དྲག་ག་ཟེར། ད་ཕྱག་ཞུ་མི་ཚུ་གིས་པ་ང་བཅས་དེ་བཟུམ་མའི་གི་ཡུལ་ནེམ་ལ་དང་ལུངམ་གི་བཅད་བཅདཔ་དེ་ནང་ལུ་ཁོང་གི་དམག་འོང་ར་མི་ཚུགས་ལགས་ཟེར། ཏེ་ཕྱག་ཞུ་མི་ཚུ་གིས་ཉན་མ་བཏུབ་པས། ཏེ་དེ་སྦེ་བཞག་ད་ནུག། དེ་ལས་ཨིན་མས། ཏེ་སྐྱབས་མགོན་རིན་པོ་ཆེ་ཁོ་ར་འདི་ཧེ་མ་ལས་ཨ་ཙི་ཙི་ཐུགས་ཀྱི་དོགས་པ་ཅིག་ཟ་ནུག་པ། ད་དེ་གིས་ལེགས་ཤོམ་ཅིག་འདི་མེད་པས་སྨ་རེ་མནོ་སྟེ་གི་སྦེ། ད་ཨ་ནི་སྦེ་འབད་འབད་འབད་ད་ཨ་ནེམ་ཅིག་གི་བར་ན་སྐུ་རླུང་བྱ་བཏང་མ་ཡང་མ་ཚུགས་པར་ཁོང་ར་ག་དགོ་སྦེ་བཞུགས། དེ་ལས་ཏེ་ད་ཕར་འབུལ་བ་ཕུལ་མི་དང་མཐུན་རྐྱེན་འདི་ཚུ་ཡང་ཕུན་སུམ་ཚོགས་སྦེ་ཏེ་ཡོད་པའི་སྒང་ལས་ཏེ་ད་གཙོ་བོ་ཨ་ནེམ་ཅིག་ཏེ་ད་ང་བཅས་ར་དཔལ་ཡེ་ཤེས་མགོན་པོ་གི་ཏེ་ད་ལུང་བསྟན་ལས་བརྟེན་ཏེ་གི་ཕྱག་ལཱ་མཛད་དགོཔ་ཨིན་པས། དེ་ལུ་བརྟེན་ཏེ་གི་སྦེ་ཏེ་དཔལ་ཡེ་ཤེས་མགོན་པོ་ལྷ་མང་གི་སྒྲུབ་ཆེན་ཅིག་བཙུགས་ནི་སྦེ་དེ་ལས་ཏེ་བཅའ་སྒྲིག་འདི་ཚུ་རྐྱབ་བཞུགས་བཞུགས་པ་ར་ཏེ་སྤྱན་རས་རྣམ་རྟོག་མེད་སི་སི་སྦེ་ཏེ་ཕར་སྤ་རོ་ཚོང་འདུས་ཀྱི་ཕར་ལས་མར་གཙང་གི་དམག་དཔུང་ཧེ་མ་ཡར་བོད་ལས་མར་འོང་མི་འདི་ཚུ་ཡར་སྤ་རོ་ཁ་ཐུག་གི་ཡོད་མི་གི་བླམ་ལྷ་པའི་གི་ཏེ་བརྒྱུད་འཛིན་འདི་ཚུ་ཡོད་དོ་འོང་ནི་མས། ལྷོ་པའི་གི་དམག་འདི་ཚུ་བསྐྱལ་སྦེ་སྦེ་ཏེ་སྤ་རོ་ཚོང་འདུས་ལུ་ཏེ་ཕྱག་དང་ཧུ་རྐྱབ་སྟེ་དམག་འདི་ཚུ་བསད་མས། ཕྱག་དང་ཧུ་རྐྱབ་དམག་འདི་ཚུ་བསྐྱལ་གོ་ད་ཙམ་ཅིག་ཡ་ད་སྦེ་དམག་ཐོབ་ནུག་ཟེར་ད་ཨ་ནི་གུ་ཚོར་མས་ལོ། ད་ཨ་ནི་ལས་ཏེ་དུས་ཁོང་ཁོང་ར་ཕར་ཏེ་མགོན་པོའི་གི་དབང་ཆེན་ཚོགས་ནི་སྦེ་ཏེ་བཅའ་སྒྲིག་རྐྱབ་པའི་སྒང་ཨིན་མས། དེ་ལས་ཏེ་དང་པ་ར་སྐྱབས་མགོན་རིན་པོ་ཆེ་ཁོ་ར་ཏེ་གཟུགས་ཁ་ལུ་བླ་མའི་གི་ན་བཟའ་འདི་ཚུ་ར་བཞེས་ལོང་མེད་པར་སྐུ་གཟུགས་ན་བཟའ་རས་ཆ་ཅིག་གུ་བཀལ། ཏེ་མར་ལས་ཐོན་ཕྱག་ཞུ་མི་ང་ཡང་ཅིག་ཨིན་ཅིག་གིས་ཏེ་དང་པ་ར་བླམ་ཞུ་ཡར་ཧོང་རེ་རྫོང་ནང་བལྟ་སྟེ་གི་ཡར་བྱོན་བྱོན། དེ་ལས་ཤུལ་ཤུལ་ད་ཏེ་ཁོ་ར་གི་ཕྱག་ཞུ་མི་ང་ཡང་གཉིས་གསུམ་ཅིག་ཤུལ་ཤུལ་ད་སྡོད། ཏེ་ཅ་ལ་ག་ཡང་མར་བཀྲམ་བཞག་སྟེ་འདུག་པ། ཏེ་ཅ་ལ་ཁག་ཆེ་དྲགས་ཏེ་རྟེན་རྫས་མཆོད་རྫས་འདི་ཚུ་ཨ་ནི་འདི་ཚུ་ག་དེམ་ཅིག་འཇོམས་སུ་ཅིག་འཇོམས་འབག། ད་ཨ་ནི་སྦེ་ཤུལ་ཤུལ་ད་ཡར་ཏེ་ཧོང་རེ་གི་རྫོང་ནང་ལུ་བླ་མའི་གི་ཤུལ་ཤུལ་ད་ཁོང་ཡང་ཡར་སོང་། སྐྱབས་མགོན་ཏེ་གོང་མ་རིན་པོ་ཆེ་ཡར་ཧོང་རེ་རྫོང་ནང་བཞུགས་བཞུགས་པ་ད་རུང་དེ་ནང་ལུ་ལོ་ཏེ་བོད་པའི་གི་དམག་འདི་ཚུ་གིས་མར་ལས་ཡར་བདའ་འོང་། ཧོང་རེ་རྫོང་སྐོར་རྐྱབ་སྟེ་གི་སྦེ་ཏེ་འོང་མི་ག་ལས་ད་རུང་དེ་ནང་ལས་སྐྱབས་མགོན་རིན་པོ་ཆེ་དེ་ནང་བཞུགས་མ་ཚུགས་པར་ཏེ་ད་ཕྱག་ཞུ་མི་ཚུ་དང་གཅིག་ཨིན་ཅིག་དང་གཅིག་ཁར་སྦེ་ནཱ་ལས་ཐོན། ཏེ་ད་ཡར་འདམ་ཆེན་ནང་གི་ཁ་ཐུག་བྱོན། ཏེ་ནཱ་ལས་ཡར་ད་སྤ་རོ་རྫོང་གི་ནང་ལྟག་ལས་ཡར་སྦེ་སྟག་རྫོང་གི་ནང་ལས་ཡར་སྦེ་འདམ་ཆེན་ནང་གི་ཁ་ཐུག་བྱོན་དགོ་པས། ད་ཨ་ནི་སྦེ་ཐོན་སོང་ནུག། ད་ཨ་ནི་ཏེ་ནཱ་ལས་ང་བཅས་ཀྱི་སྐྱབས་མགོན་རིན་པོ་ཆེ་ཡར་འདམ་ཆེན་ནང་ལྷོདཔ་ད་ཏེ་དེ་ལས་ཕར་དགོན་ཁབ་ལས་ཚུར་ཏེ་བཟོད་པ་པད་དཀར་གྱིས་གཙོས་པའི་གི་དགོན་ཁབ་པའི་དམག་མི་འདི་ཚུ་གིས་ད་ཨ་ནཱ་ལས་ཞབས་བསུ་ཞུ་སྟེ་གི་སྦེ་ཏེ་ད་སྐྱབས་མགོན་རིན་པོ་ཆེ་ཡར་མཇལ་ལ་ལུ་བལྟ་སྟེ་བྱོན། གདན་ལ་ལུ་བལྟ་སྟེ་བྱོན། ད་ཨ་ནེམ་ཅིག་གི་བར་ན་ཁོ་ལུ་ཏེ་ཆོས་སྐྱོང་ཡེ་ཤེས་མགོན་པོ་ཟེར་མི་འདི་ཚུ་ཡང་ང་བཅས་ར་ཏེ་ད་ལ་ཁག་འདུག་སྨོ་ལགས། ཏེ་ལྟ་བུ་ན་བུ་དེ་སྦེ་གཟིགས་ཏེ་བཞུགས་ཏེ་གཟིགས་ཏེ་བཞུགས་ཡོད་དེ་འབད་ས་ཅིག་རུང་ཏེ་ང་བཅས་ར་དངོས་བྱོན་གྱི་མི་བཟུམ་སྦེ་ཏེ་ཕྲང་ར་ཐོན་ཆོག་ཆོག་ག་ནི་ཡང་མིན་འདུག་པ་ཏེ། ཏེ་མཐུ་དང་ཨ་ཝ་ཟེར་མི་འདི་བརྩི་བ་ཅིན་མི་ཐོན་ཟེར་མི་འདི་ཨ་ནི་མས། དེ་ལས་འབད་ཏེ་ད་ང་བཅས་སྐྱབས་མགོན་རིན་པོ་ཆེ་གིས་ཏེ་ཡར་མཇལ་ལ་ལུ་བྱོན། ཆོས་སྐྱོང་ཡེ་ཤེས་མགོན་པོ་ལུ་ད་འབདན་ག་དེ་སྦེ་ཨིན་རུང་ཁྱོད་ར་གིས་མཛད་དགོ་པས་སྨ་རེ། ད་ང་ཨ་ནེམ་ཅིག་ནཱ་ལས་མར་འོང་དགོ་མི་འདི་ཏེ་ཁྱོད་ར་གི་ལུང་བསྟན་དང་འཁྲིལ་ཏེ་ཨིན་ཟེར་བ་ཅིན་ཏེ་ཆོས་སྐྱོང་ཡེ་ཤེས་མགོན་པོ་གིས་ད་ཏེ་ཁོ་ར་གི་མི་མ་ཡིན་ལྷ་སྲིན་སྡེ་བརྒྱད་འདི་ཚུ་གིས་འབད་ཞིནམ་ལས་ཏེ་མར་སྤ་རོ་ལུ་གཟའ་ཆོས་ཆོས་ཀྱི་རྡོ་རྗེ་རྒྱལཔོ་དང་གཉན་པ་སྤུན་གཉིས་ཏེ་ཨ་ནི་ལུང་མི་སྲིད་ཟེར་མི་འདི་ཚུ་གིས་ཏེ་སེམས་ཁ་ལུ་ཏེ་འཛུལ། དེ་ལས་ཏེ་ཁོང་གིས་ཏེ་ཝའེ་ད་ང་བཅས་དེ་སྦེ་སྡོད་པ་མི་བཏུབ་སྨ་རེ། ང་བཅས་ཀྱི་དཔལ་ལྡན་འབྲུག་པའི་གི་གདུང་བརྒྱུད་ ད་ཨ་ནེམ་ཅིག་འོ་བརྒྱལ་ཏེ་སྡོདཔ་ད་ལུ་ད་བོད་དམག་གི་གདོང་ལུ་ང་བཅས་ཐོན་དགོ་ཟེར། དེ་ལས་རོགས་མར་གཙོ་བོ་ར་ཏེ་གཟར་ཆེན་ཆོས་ཀྱི་རྡོ་རྗེ་རྒྱལཔོ་དང་དེ་ལས་སྨྱོན་པ་སྤུན་གཉིས་ཟེར་ཡོད་དོ་མས། ད་ཨ་ནི་འདི་ཚུ་ད་ཨ་ནཱ་ལས་སྦེ་ཏེ་མར་སྤ་རོ་ཏེ་ད་ཝང་ཅང་གི་དམག་མི་དེ་ལས་དོལ་པོའི་གི་དམག་མི་ཏེ་ལུགས་གཉིས་པའི་གི་དམག་མི་ད་ཨ་ནི་འདི་ཚུ་ཆ་མཉམ་ར་ཐོན། ཏེ་ཡར་སྟག་གི་ཁ་ཐུག་ལས་མར་འབད་བ་ཅིན་ཏེ་ང་བཅས་འབྲས་ལ་བསམ་གཏན་རྩེ་མོ་མདོ་མཆོད་རྟེན་འདམ་ཅན་ནང་ལ་སྟོད་དགོན་པའི་གི་ཏེ་ཨ་ནཱ་པ་གི་དམག་མི་འདི་ཚུ་གིས་མཚོན་དེ་ལས་ག་ར་རུབ་རུབ་སྦེ་ཏེ་བོད་དམག་དང་གཅིག་ཁར་ཏེ་ཆད་ལྟ་རྐྱབ་ནུག། དེ་ལས་ཆད་ལྟ་རྐྱབ་པའི་སྒང་ལས་དེ་ལས་ཏེ་ཆོས་སྐྱོང་ཡེ་ཤེས་མགོན་པོ་གིས་ད་མཐུ་དང་ནུས་པ་ལ་བརྟེན་ཏེ་ང་བཅས་ཀྱི་སྐྱབས་མགོན་ངག་དབང་རྣམ་རྒྱལ་འདི་མར་མ་བྱོན་པར་ཏེ་ཡར་འདམ་ཅན་ནང་ལུ་བཞུགས་ཡི། མར་ག་ཅི་ལོ་འབྲས་ལ་ལུ་བཞུགས་ཡི། ད་ཨ་ནི་སྦེ་དེ་ལས་ཡར་ལས་དཔལ་ཡེ་ཤེས་མགོན་པོ་ལུ་ཏེ་ད་ག་དེ་སྦེ་ཨིན་རུང་ཁྱོད་ར་གིས་མཛད་དགོ་པས་ཟེར་འབྲས་ལ་ལས་ཏེ་སྨན་བཅོས་འདི་ཚུ་མཛདཔ་ད་ད་བོད་དམག་འདི་ཚུ་གི་མིག་ཏོ་ཁ་ལུ་ཏེ་ག་དེ་སྦེ་མཐོང་ནུག་ཟེར་བ་ཅིན་ད་ཁོང་གི་མིག་ཏོ་ཁ་ལུ་ཏེ་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་འདི་ཏེ་མངའ་ཆ་བཞེས་དམག་དཔོན་ར་ཁོ་ར་སྦེ་ཕྱག་ལུ་ཏེ་མི་གི་རྐང་དུང་དེ་ལས་གཟུགས་ཁ་ལུ་ཐིལ་ཁྲ་འདི་ཚུ་བཏབ། ད་ཨ་ནི་འདི་ཚུ་ད་ཕྱག་ལུ་ཨ་ནི་སྦེ་བསྣམས། དེ་ལས་དམག་མི་འདི་ཚུ་འཁྱིད། ད་ཁོ་རའི་གི་ཕྱག་ཞུ་མི་ཁོ་ར་ཡང་ད་སྔགས་ཆས་རྟོགས་ལྡན་ཏེ་གཟུགས་ཁ་ལུ་སྔགས་པའི་གི་ཆས་ཏེ་ང་བཅས་ནཱ་ཞྭ་ནག་གྱོནམ་ད་གྱོན་ནི་འདུག་པ་སྨོ། ཨ་ནི་བཟུམ་མའི་གི་གོ་ལ་གྱོན་གྱོནམ། དེ་ལས་ལག་པ་ལུ་མདའ་མདུང་རལ་གྲི་ག་ནི་ལུ་འདྲོག་ནི་མེད་པའི་སྦེ་དམག་མི་ཏེ་གཅིག་དང་གཉིས་ཀྱིས་མི་དོ་བར་ཏེ་གནམ་ས་གང་སྟེ་གི་འོངམ་སྦེ་ཏེ་ཁོང་གིས་བོད་དམག་འདི་ཚུ་གི་མིག་ཏོ་ཁ་ཨ་ནི་སྦེ་མཐོང་མཐོངམ་ཨིན་མས། ད་ཨ་ནི་སྦེ་ཏེ་ད་ལ་ལུ་ཅིག་གི་མིག་ཏོ་ཁ་ལུ་ཏེ་དམག་མི་འདི་ཚུ་གིས་ཏེ་ལག་པ་ལུ་ཏེ་དར་ནག་དེ་ལས་ལ་ལུ་བཙན་མདའ་འདི་ཚུ་ནམ་མཁར་འཕྱར། ཏེ་ལ་ལུ་གི་ལག་པ་ལུ་རལ་གྲི་འབག་སྟེ་གི་སྦེ་ཁོང་ཅིག་ཐེ་ཚོམ་ག་ནི་མེད་པར་ཁོང་གི་གདོང་ཁར་རྒྱུག་འོང་ས་མཐོངམ་ལས་ཏེ་ཁོང་བོད་དམག་གནམ་མེད་ས་མེད་འདྲོག། དེ་བཟུམ་ཧེ་མ་ལས་མ་མཐོངམ། དེ་ལས་ཏེ་ལ་ལུ་ཅིག་དེ་ལས་ང་བཅས་ནཱ་ལྷོ་པའི་གི་དམག་མི་ལག་པ་ལུ་དྲག་ལི་དང་དཔའ་རྟགས་མདའ་གཞུ་འདི་ཚུ་འབག། དཔེར་ན་ལུ་ཏེ་ཕྱི་རུ་ཨརཝ་རྐྱབ་མི་ཨརཝ་བཟུམ་ཉི་མ་ཤར་དོ་མི་གི་ཤ་རོགསཔ་བཟུམ་སྦེ་ཏེ་ཁོང་གི་མིག་ཏོ་ཨ་ནི་སྦེ་མཐོང་མས། ད་ཨ་ནི་སྦེ་ཏེ་ཁོང་ཆ་ཁྱབ་ཏེ་དེ་ལས་ད་ཨ་ནི་ལས་ཧེ་མ་ཚར་ཅིག་ཏེ་ཧོང་རེ་རྫོང་ཁོང་གིས་འཕྱོག་ཅི་ནུག་པ་ཏེ། ཧོང་རེ་རྫོང་ཁོང་གིས་འཕྱོག་ཅི་རུང་དེ་ལས་ང་བཅས་ར་རོགས་ལུགས་གཉིས་ཝང་ཅང་དེ་ལས་ཡར་ལས་མར་ཏེ་ང་བཅས་ར་མགོན་ཁབ་མདོ་མཆོད་རྟེན་ཡར་ལས་མར་གྱི་འདི་ཚུ་ཆ་མཉམ་ཁ་སྡོམ་རྐྱབ་པའི་སྒང་ལས་དེ་ལས་ཏེ་གནམ་མེད་ས་མེད་ཀྱི་ཏེ་བྱིའུ་ཐོན། ད་ཨ་ནཱ་ལུ་ཏེ་ཆོས་སྐྱོང་བཀའ་སྲུང་འདི་ཚུ་ཐུགས་མ་མཉེས་པའི་གི་ཆོ་འཕྲུལ་ལུ་ཏེ་བོད་དམག་འདི་ཚུ་གི་གདོང་དང་རྒྱབ་ཁ་ལས་བྱ་རོག་ང་བཅས་འབད་བ་ཅིན་ཨོ་ལ་གནམ་མེད་ས་མེད་ཀྱི་སྐད་རྐྱབ་ངར་སྐད་འདྲོག་སི་སི་སྦེ་རྐྱབ། དེ་ལས་ཨ་ནཱ་ལས་ཏེ་བོད་དམག་འདི་ཚུ་ཏེ་ཧེ་མ་ཚར་ཅིག་ཧོང་རེ་རྫོང་འབད་ས་ཁོང་ཐོབ་ཅི་སྨོ། ལོག་ད་རུང་དེ་ནང་ལས་ཏེ་ད་ཧོང་རེ་རྫོང་ནང་ལས་རོགས་ཏེ་ནཱ་ལྷོ་ཁ་ཐུག་གི་དམག་མི་འདི་ཚུ་གིས་བཏོན་ད་ཏེ་ཨིན་མས། ཏེ་ལྷག་པར་དུ་ཏེ་ཁོང་ནཱ་ཡར་བོད་ཟེར་མི་འདི་བོད་ཐ་ན་སྦེ་ཏེ་ང་བཅས་ནཱ་འབྲུག་པའི་གི་ཏེ་ས་ཆ་འདི་ཚུ་གནམ་མེད་ས་མེད་རྒྱུ་ཆ་མེད། དེ་ལས་ཏེ་ཨ་ཙི་ཙི་འབདཝ་ད་ར་ཏེ་ཚལ་མ་འདི་ཚུ་ནང་ཕར་ཚུད། མགུ་ཏོ་ལྕགས་རལཔ་སྦེ་རལཔ་ག་ཡར་ཚལ་མ་གུ་བཏབ། རལཔ་གཏོར་མ་ཚུ་སྦེ་སྡོདཔ་ཅིག་བར་ན་ཁོ་ཤུལ་ཤུལ་ད་ལྷོ་པའི་གི་དམག་མི་འོང་། ཏེ་ང་ལྟ་བ་ཅིན་ཅིག་ཚུ་གིས་གི་ཐབས་ཤེས་འབད་དོ་འདྲས་མེན་ན། ད་ཨ་ནཱ་ལས་སྦེ་འབད་ཏེ་ང་ནཱ་གི་ས་ཆ་གི་རྒྱུ་ཆ་མ་མཐོང་སྨོ་ཤིག། ད་ཨ་ནི་སྦེ་ལ་ལུ་ཅིག་འབད་ཏེ་ཨ་ནཱ་འབད་ཅིག་འགྱོ་དགོ་པས་མནོ་རུང་འབད་ཏེ་ད་ལྟོ་བ་ལམ་ག་དེ་སྦེ་ཡོད་ག་མནོ། ཏེ་གཡང་འགྲོ་ས་ཨ་ནི་སྦེ། དེ་ལས་ཏེ་ད་ང་བཅས་ར་དངོས་ཅན་གྱི་ཏེ་མི་ཏེ་ཕར་སྤ་རོ་གི་ཏེ་ལུགས་གཉིས་ཝང་ཅང་དེ་ཚུ་གི་དམག་མི་དངོས་མེད་ཆོས་སྐྱོང་ཡེ་ཤེས་མགོན་པོ་གི་ཏེ་འཁོར་དུ་གཏོགས་པའི་གི་ལྷ་མ་སྲིན་སྡེ་བརྒྱད་དེ་ཚུ་གི་རྒྱབ་རྟེན་སྦེ་འབད་དགོ་ལས། དེ་ལས་ཏེ་ལྷོ་པའི་གི་ད་ལྷག་པར་དུ་ནཱ་ང་བཅས་ར་ལྷོ་པའི་གི་དམག་མི་སྙིང་སྟོབས་ཅན་དེ་ཚུ་གི་དཔུང་ཤུགས་ཁོང་གི་ཏེ་སྒྱུ་རྩལ་ལུ་བརྟེན་ཏེ་གི་སྦེ་ཏེ་ལ་ལུ་ཅིག་ཏེ་གདོང་ཐུག་སྦེ་རྐྱབ་བྱིའུ་བསུབ་ཟེར། ལ་ལུ་ཅིག་ཏེ་ལྗིད་ཁོག་ནང་བཙུགས། ཨ་ནི་སྦེ་ཏེ་ད་ཨ་ནི་སྦེ་འབད་འབད་ཞིནམ་ལས་ཏེ་ཧེ་མ་ཚར་ཅིག་ཏེ་ཧོང་རེ་རྫོང་འདི་ཁོང་གིས་འཕྱོག་ཅི་ནུག། ཏེ་ཧོང་རེ་རྫོང་འདི་ཁོང་གིས་འཕྱོག་ཅི་སྟེ་འབད་ས་ཅིག་རུང་ཏེ་ནེ་ཅིག་གནམ་མེད་ས་མེད་ཡུན་རིང་མ་སོང་བར་ང་བཅས་ཀྱི་ལྷོ་པའི་དམག་མི་འདི་ཚུ་གིས་ཏེ་ཧོང་རེ་རྫོང་ནང་ལས་ཁོང་བཏོན་ད། བཏོན་ད་བ་མ་ཚད་ཁོང་གི་དམག་དཔོན་ཡོད་ན་མེད་ན་ཡར་ལས་མར་ཏེ་སྡེ་སྲིད་གཙང་པའི་གི་འོག་གི་དམག་དཔོན་གནམ་མེད་ས་མེད་སྡུག་ཤོས་མས་ཏེ། ཡར་བོད་ལུ་ཡང་ཏེ་ག་ཏེ་ར་དམག་རྐྱབ་པར་འགྱོ་སྟེ་འབད་ས་ཅིག་རུང་ཁོ་རྒྱལ་ཁ་ཐོབ་སྟེ་འོང་མི་དམག་དཔོན་ལ་དགུ་ནས་ཟེར་མི་འདི་ཁོ་ར་ར་མཚོན་ཆ་གུ་མགུ་ཏོ་བཏོག་ལགཔ་བཏོག་རོགས་ཀྱི་ལྷོ་པའི་གི་དམག་མི་གི་འོག་ལུ་བཙུགས། ཏེ་ནཱ་གི་དམག་དཔོན་འདི་ཚུ་གིས་བསད་བཏང་ད་ནུག་ཏེ་ཨིན་མས། ད་ཨ་ནི་སྦེ་འབད་འབད་འབད་ད་དེ་ལས་ཏེ་དམག་མི་གཞན་འདི་ཚུ་དེ་ལས་ཏེ་དམག་དཔོན་ར་རོགས་ཀྱི་ལག་པར་ཚུད་དེ་ཤི་ག་ནང་ཏེ་གཞན་བྱོག་དགོ་པས་པ་ཏེ། དེ་ལས་ཏེ་ནཱ་ལས་བྱོག་ཚུགས་མི་འདི་ཚུ་ཆ་མཉམ་ར་ཐབ་ཐོབ་དང་ག་ཐོབ་གུ་ཐོབ་སྦེ་དེ་ལས་ཏེ་ལྷོ་པའི་ཀླ་ཀློ་དམག་མ་ཁེལ་བར་ཏེ་ནཱ་ལས་བྱོག་ཡར་ཕག་རི་ཁ་ཐུག་བྱོག། ཏེ་ཕག་རི་ཁ་ཐུག་བྱོག་བྱོག་སྟེ་ཕྲང་ཕྲང་ཡར་གཙང་ལུ་ལོག་འགྱོ་གེ་ཟེར་ངོ་ཚ་ཨིན་མས། ད་ཁོང་ཡར་ཏེ་གཙང་བོད་ཟེར་མི་འདི་གནམ་མེད་ས་མེད་ཁོང་རའི་ཁ་ཐུག་ལས་རྒྱལ་ཁབ་སྦོམ་རྒྱ་ཆེ་ཏོག་ཏོ་སྦེ། ང་བཅས་ནཱ་ལྷོ་པ་ཟེར་མི་འདི་ཏེ་ང་བཅས་ར་གནམ་མེད་ས་མེད་ག་ནི་ཡང་མེད་མི་མི་འབོར་འབད་ས་ཅིག་རུང་ཉུང་དྲགས་རྒྱལ་ཁབ་འབད་རུང་འབད་རུང་ཆུང་ཀུ་སྦེ་བརྩི་མི་ཅིག། ཏེ་ད་རེས་ཁོང་ནཱ་ལཱ་ཁག་སྦེ་ད་དམག་རྐྱབ་པར་འོང་ཕྱེད་ཀ་བཏང་གེ་དེ་ཚུ་འདི་འཇམ་ང་བཅས་ཀྱིས་ད་ལྟོ་ར་བྲལ་ད་པ་ཟེར་ཁ་མི་སྲིད་དགུ་སྲིད་ཟེར་འོང་ཞིན་ན་དམག་དཔོན་ནཱ་རོགས་ཀྱི་ལག་པར་ཤི། ཁོང་ར་ནཱ་ལས་ཡར་གམ་ཤུ་གུམ་ཤུ་རྐྱབ་བྱོག། ད་བྱོག་ཐོན་མི་འདི་ཚུ་བྱོག་སྦེ་ཏེ་ཡར་ཕག་རི་རྩེའུ་ཐང་ཟེར་མི་ནང་ལུ་ད་ཧ་ལམ་ལོ་ཀ་ཀོ་ཅིག་ནཱ་སྡོད་ཡི་ཟེར་མས་པ། ཏེ་ཡར་ལོག་སྟེ་ཡར་ཡང་འགྱོ་མ་ལོང་། དེ་ལས་ཏེ་མར་འོང་གེ་ཟེར་བ་ནཱ་འདི་ག་ཏེ་འོང་ནི། དེ་ལས་ཨ་ནི་སྦེ་ཡར་ཕག་རི་རྩེའུ་ཐང་ལུ་ཧ་ལམ་ཅིག་ཏེ་སྒར་བཅག་སྡོད། ཏེ་ལོ་ལང་མ་ལང་ཅིག་གི་རྗེས་རྒྱབ་ལས་ཏེ་ད་གནམ་ལོ་འབད་བ་ཅིན་ས་རྟ་ལོ་ལུ་ཏེ་ད་ད་རུང་ཕར་གཙང་པའི་གི་དམག་ཕར་གཡུས་ལུ་ཆས་དང་བཅས་པ་འགྱོ་དགོ་པས་ཟེརཝ་ད་རྐྱངམ་ཅིག་ཏེ་ཡར་ལས་མར་འབོ་བར་བཏངམ་ད་ཏེ་ཨ་ནི་གུ་ཏེ་དམག་མི་ནཱ་ལས་ཡར་བྱོག་འགྱོ་མི་ནཱ་ལས་དམག་གི་རྒྱལ་ཁ་རོགས་ལུ་ཤོར་ཏེ་བྱོག་འགྱོ་མི་ཚུ་ཡང་ཏེ་ལོ་ཀ་ཀོ་ཅིག་ཨ་ནི་སྦེ་ཏེ་ལམ་ཁ་ལུ་ཏེ་ཨ་ནི་སྦེ་ལུསཔ་མས། ཏེ་ཨ་ནི་སྦེ་ཡོད་པའི་ལོ་རྒྱུས་འདུག་ལགས། ད་ཨ་ནི་གི་སྐབས་ལུ་ད་ང་བཅས་ར་ཏེ་དཔལ་འབྲུག་པ་རིན་པོ་ཆེ་ཏེ་ཅིག་ལས་འབད་བ་ཅིན་སྐྱེ་ནི་ཨིན་པས། ཏེ་ཡར་འབྲས་ལ་བསམ་གཏན་ཏེ་རྩེ་མོ་ལུ་བྱོན། ད་ཨ་ནཱ་ལུ་དེ་ལས་ཏེ་ག་ཅི་ལོ། ད་ང་བཅས་དེ་ཁར་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་དམག་དཔོན་སྦེ་ག་ཏེ་བྱོན་ནི། ཁོ་རའི་གཟུགས་ཁར་ན་བཟའ་ར་བཞེས་ལོང་མེད་པར་ཏེ་དང་པ་མར་ཚོང་འདུས་ལྷ་ཁང་ནང་ལས་སྨོ། ཏེ་ད་འབྲུག་བཀའ་བརྒྱུད་ཆོས་འབྱུང་ལས་མར་ལས་ཡར་ཕྱག་ཞུ་མི་གི་ཇོ་གམ་ཤུ་གུམ་ཤུ་རྐྱབ་ཅ་ལ་ར་འབག་ལོང་མེད་པར་ཧུང་རལ་རྫོང་ནང་བྱོན། ཧུང་རལ་རྫོང་ནང་ཡང་ད་རུང་བོད་པའི་དམག་གིས་སྐོར་ར་རྐྱབ་སྡོད་མ་བཏུབ་པར་ནཱ་ལས་ད་རུང་ཚང་ཏན་ཏན་འདམ་སྤྱོད་ནང་བྱོན། འདམ་སྤྱོད་ནང་ལས་སྦེ་ཏེ་ཡར་ལས་དགོན་ཁ་པའི་དམག་གིས་ཏེ་དེ་ལས་ཏེ་བསུ་བ་ཞུ་སྟེ་གི་སྦེ་ཡར་ཏེ་འབྲས་ལ་ལུ་བྱོན་ཏེ་བཞུགས་ནུག། ཏེ་ཨ་ནཱ་ལུ་བཞུགས་པའི་གི་སྐབས་ལུ་དེ་ལས་ད་ག་དེ་སྦེ་དྲག་ག་ཟེར་ཏེ་དཔལ་ཡེ་ཤེས་མགོན་པོ་ལུ་ཏེ་སྨྲེ་བ་བཅུ་འདི་ཚུ་བཅོལ་འབདཝ་ད་ལུ་ད་ཨ་ནཱ་ལས་ཏེ་ཆོས་སྐྱོང་ཡེ་ཤེས་མགོན་པོ་གི་ཞལ་མངོན་སུམ་དུ་ཨ་ནཱ་མཇལ་ལ་འབྲས་ལ་སྦེ་མཇལ་མཇལཝ་ཨིན་ཟེར་མས་པ། ཏེ་ཨ་ནཱ་ལུ་དེ་ལས་ཏེ་དཔལ་ཡེ་ཤེས་མགོན་པོ་གི་ཞལ་མངོན་སུམ་དུ་གཟིགས་ཏེ་གི་སྦེ་ཏེ་ད་ཁྱོད་ཏེ་ད་ད་རེས་ཀྱི་དམག་འདི་གིས་མི་སྐྱོན་ཟེར། གཙང་པའི་གི་དམག་ལས་རྒྱལ་ཁ་ཐོབ་ཚུགས་པ་མ་ཚད་ལྷོ་མོན་ཁ་བཞི་འདི་ཐད་རི་བ་རི་ར་ཁྱོད་ཀྱིས་དབང་ཚུགས་ཟེར། ད་ཁྱོད་ཀྱི་གདུལ་བྱ་གི་ཞིང་ཨིན་པས། ང་གིས་ཕུལ་ཟེར། ཡེ་ཤེས་མགོན་པོ་གིས་ང་བཅས་ཀྱི་ལྷོ་མོན་ཁ་བཞི་འདི་ཏེ་ཕྱག་གི་ལག་མཐིལ་ལུ་བཀོད་ཞིནམ་ལས་ད་ཨ་ནི་གུ་ཕུལ་ཕུལཝ་ཨིན་ཟེར་མས། ད་ཨ་ནི་གི་ཚུན་ཚོད་ཀྱི་ནང་འཁོད་ལུ་ད་ང་བཅས་ར་ཡར་འབྲས་ལ་བསམ་གཏན་ཆོས་འཁོར་ཟེར་ག་ཅི་ལོ་འབྲས་ལ་བསམ་གཏན་རྩེ་མོ་ཟེར་སླབ་མས་སྨོ། ཏེ་འབྲུག་ཆེན་ངག་དབང་ཆོས་རྒྱལ་གྱི་གདན་ས་ཨིན། འབྲས་ལ་འབྲས་ལ་ཟེར་སླབ་མི་འདི་ཨ་ནཱ་ལས་སྦེ་ཏེ་དཔལ་འབྲུག་པ་རིན་པོ་ཆེ་ཏེ་སྐྱབས་མགོན་གོང་མ་ཡེ་ཤེས་མགོན་པོ་དང་གཅིག་ཁར་ཞལ་མངོན་སུམ་དུ་མཇལ། ཡེ་ཤེས་མགོན་པོ་ལས་ལུང་བསྟན་འདི་ཚུ་མཐིལ་ཕྱིན་པ་སྦེ་མ་བཏུབ་བཏུབ་སྦེ་ད་ཐོབ་སའི་གི་ས་གནས་ཨིན་པ་ལས་བརྟེན་ད་ཨ་ནི་ཡེ་ཤེས་མགོན་པོ་དཔལ་འབྲུག་པ་རིན་པོ་ཆེ་སྐྱབས་མགོན་གོང་མ་ཡེ་ཤེས་མགོན་པོ་དང་དངོས་སུ་ཞལ་མཇལ་སའི་གི་ས་ཆ་འབད་ནི་འདི་གིས་མཇལ་ལ་ཟེར། ཏེ་ད་རེས་ནངས་པ་ཏེ་མིང་འདི་ཨ་ནཱ་ལས་ཚུར་ཧེ་མ་འབྲས་ལ་ཟེར་ཡོད་མི་འདི་ཏེ་ཨ་ནཱ་ལས་མཇལ་ལ་ཟེར་བཏགས་ཏེ་འོང་ཡི་ཟེར་མས་པ། ད་འདི་ཚུ་ཅིག་ཨ་ནི་སྦེ་བྱུང་ནུག་ལགས། ད་ཨ་ནི་སྦེ་འབད་འབད་དེ་ལས་ཏེ་དཔལ་ཡེ་ཤེས་མགོན་པོ་གི་ལུང་བསྟན་འདི་ཚུ་ཏེ་ད་ང་བཅས་ར་ད་དཔལ་ཡེ་ཤེས་མགོན་པོ་ཟེར་མི་འདི་ཏེ་ཐབ་ཐོབ་སྦེ་གང་བྱུང་མང་བྱུང་ལུ་ང་བཅས་ར་དཔའ་བོ་རྣལ་འབྱོར་བཟུམ་སྦེ་ལུང་བསྟན་སྡོད་མི་ཅིག་མེན་མས་སྨོ། ཨིནམ་ཨིནམ་དང་མེནམ་མེན། ལྷག་པར་དུ་ཏེ་ང་བཅས་ར་དཔལ་ཡེ་ཤེས་མགོན་པོ་ཟེར་མི་འདི་ཏེ་སངས་རྒྱས་ཐམས་ཅད་ཀྱི་ཏེ་ཕྲིན་ལས་ཀྱི་རང་གཟུགས་མས། མ་དྲག་པོ་མངོན་སྤྱོད་ཀྱི་སྒོ་ནས་མ་རུངས་པའི་སེམས་ཅན་དེ་དག་ཐམས་ཅད་ཏེ་ད་འཁོར་བ་ལས་སྒྲོལ་བའི་གི་དེད་དཔོན་སྦེ་ཏེ་མངགས་མངགསཔ་ཨིན། ད་ཨ་ནེམ་ཅིག་ལས་ལུང་བསྟན་ཐོབ་འབདཝ་ད་ལུ་ང་བཅས་ར་ག་ར་འབད་རུང་བློ་བདེ་ནི་དང་དཔའ་ཉམས་སྐྱེ་དགོཔ་ཅིག་ཨིན་མས་སྨོ་ཤིག། ད་འདི་འབདན་ཏེ་དཀའ་ངལ་མིན་ནུག་མནོ། དེ་ལས་སྦེ་ཏེ་མ་པ་ཡར་མཇལ་ལ་ལུ་བཞུགས་ཏེ་འབད་ས་ཅིག་རུང་བཏུབ་པས། ཏེ་ཡར་ཕྱག་ཞུ་མི་དང་ཏེ་དེ་སྦེ་འདུག། ཨིན་རུང་ཡང་ཏེ་ཡར་ལུ་ཡང་ཏེ་ད་ཐུགས་བག་ཕེབས་ཏོག་ཏོ་ཅིག་མེད་པར་ཏེ་ད་རེས་སྐབས་ཅིག་ནཱ་སྡོད་ནི་མེན་མས་མནོ། ཏེ་ཡར་མཇལ་ལ་ལུ་ཡང་མ་བཞུགས་པར་ཏེ་ཡར་ལས་ཡར་སྦེ་ཏེ་རིམ་པ་བཞིན་དུ་སྦེ་ཏེ་ཁོང་ར་སྐུ་འཁོར་ཕྱག་ཞུ་མི་ཚུ་དང་བཅས་པ་སྦེ་ཏེ་གནམ་མེད་ས་མེད་ཕྱག་ཞུ་མི་ལེ་ཤ་ཡང་མ་འཁྱིད་པས། ཏེ་ཕྱག་ཞུ་མི་ཉུང་སུ་ཅིག་སྦེ་ཏེ་ད་འབྲུག་ཆེན་ངག་དབང་ཆོས་རྒྱལ་གྱི་གདན་ས་ད་རུང་མར་སྤྱི་མི་ཐང་ཁར་འདུག་པ་ལགས། སྤྱི་མི་ཐང་ཁ་གི་ལྷ་ཁང་སྤྱི་ཐང་རབ་བརྟན་གླིང་སླབ་མས། ད་ཨ་ནི་ཏེ་སྤྱི་མི་ཐང་ཁ་གི་སྒྲུབ་སྡེ་ནང་ལུ་ཏེ་བྱོན་འབདཝ་ད་ལུ་ད་སྤྱི་མི་ཐང་ཁ་ལུ་ཏེ་མ་ལྷོདཔ་ཅིག་གི་བར་ན་ཀོ་ཏེ་ལམ་བར་ན་ཀོ་ལུ་ཏེ་ཐུགས་བཞེད་ཅིག་གནང་གནངམ་ཨིན་མས། ཝའི་ཟེར་ད་ང་སྡེ་སྲིད་གཙང་པ་འདི་གིས་ག་ཏེ་ར་སྡོད་རུང་ཏེ་ང་སྟབས་བདེ་ཏོག་ཏོ་ཅིག་སྦེ་ཏེ་བདེ་ཏོག་ཏོ་སྦེ་ཁོ་གིས་ཏེ་མ་པ་ལས་ར་སྡོད་མི་བཅུག་ནི་ཨིན་པས་ཟེར། ལྷག་པར་དུ་ད་ང་ར་འབད་ས་ཏེ་ནཱ་ཨ་ནེ་སྦེ་མཐོང་མི་ཏེ་ད་ལྟོ་ཨིན་ན་ལུ་ཏེ་ང་རའི་གི་བཀའ་དྲིན་ཅན་གྱི་བླ་མ་ཨིན། ཏེ་རང་གི་ཏེ་ཕ་དྲིན་ཆེ་བའི་ཕ་ཡབ་བསྟན་པའི་ཉི་མ་ཨིན་ན་ལུ་ཏེ་ཨ་ནེ་སྦེ་ཡོད། ད་དེ་ཚུ་ལས་ད་ཁོང་གིས་ག་དེ་སྦེ་འབད་དོ་འོང་ག་ཟེར། དེ་ལས་གནམ་མེད་ས་མེད་ཀྱི་ཐུགས་ལུ་སྐྱོ་བ་ཏེ་དཔག་ཏུ་མེདཔ་ཅིག་བྱུང་སྟེ་གི་སྦེ། དེ་ལས་ཏེ་ཨ་ནཱ་ལས་སྦེ་ཏེ་ང་བཅས་ར་དཔལ་འབྲུག་པ་རིན་པོ་ཆེ་གིས་ཏེ་ཕྱག་ལུ་རྐང་གདུབ་ཅིག་བཤེད་སྦེ་རྐང་གདུབ་ཅིག་འབད་སྦེ་ཏེ་ཞལ་ཡར་ར་ལུང་བལྟ་དགོ། ད་ཨ་ནི་ཏེ་ཚ་ལུ་གི་ལུ་མི་གི་ཕུ་ལས་ཡར་སྦེ་ཞལ་ཡར་ར་ལུང་བལྟ་དགོ་ཞིནམ་ལས་རྐང་གདུབ་རྩེ་ཚར་གསུམ་རྐྱབ་ཡི་ཟེར་མས། གནམ་མེད་ས་མེད་རྩེ་རྐྱབ། ཚར་གསུམ་རྐྱབ་ཞིནམ་ལས་སྦེ་ད་ཨ་ནཱ་ལས་སྦེ་ཡ་ཟེར། འགྲོ་བའི་མགོན་པོ་གཙང་པ་རྒྱ་རས་ཟེར། ཡབ་བསྟན་པའི་ཉི་མ་ཟེར་མཚན་བཏོན་ཏེ་གི་སྦེ། ད་ང་གིས་ཏེ་ཁྱེད་གོང་མའི་གི་ལུང་བསྟན་དང་བསྟུན་ཏེ་གི་སྦེ་ཏེ་དཔལ་ལྡན་འབྲུག་པའི་ལུགས་གཉིས་ཀྱི་བསྟན་པ་སྤེལ་ནི་གི་བསམ་པ་བསྐྱེད་དེ་ཡོད་དེ་འབད་ས་ཅིག་རུང་ད་དེ་འབད་མི་ཚུགས་ནི་བཟུམ་ཅིག་འདུག་ཟེར། ག་དེ་ར་རྐྱབ་རུང་ལཱ་ཁག་འདུག་ཟེར། ད་དེ་བ་འདི་ང་གིས་ད་བསྟན་པའི་གི་བྱ་བ་འདི་ཚུ་ཆ་མཉམ་ཕར་རྒྱབ་ཁར་བཀོ་བཞག་ཞིནམ་ལས་རྗེ་བཙུན་མི་ལ་རས་པ་བཟུམ་སྦེ་ ཚེ་དང་སྒྲུབ་པ་མཉམ་སྟེ་གི་སྦེ་ཏེ་ཚེ་གཅིག་ལུས་གཅིག་སྒྲུབ་པའི་གི་རྒྱལ་མཚན་བཙུགས་ནི་ཟེར།